ཡ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་རྣམ་པར་ཐར་པ་རྒྱ་མཚོ་གི་སྙིང་པོ་ནང་ལུ་དེ་ལས་ཡ་བོད་སྐོར་དང་ལྷོ་སྐོར་ཟེར་གཉིས་ཡོད་ལགས། ད་བོད་སྐོར་འདི་ཏེ་གནམ་མེད་ས་མེད་ཅིག་ར་ཏེ་བོད་ལུ་ཏེ་ད་དགུང་ལོ་23ཚུན་ཚོད་ཀྱི་མ་བཞུགས་པར་འབད་ནི་འདི་གིས་ཏེ་དེ་ཁར་ཡར་ལུ་ཏེ་ད་ང་བཅས་ར་ཕྱི་ག་ཡར་རུ་རུ་བཏང་། ཏེ་དེ་ནང་ལུ་ང་བཅས་ར་ད་གནམ་མེད་ས་མེད་ཀྱི་མཛད་པ་རྒྱ་ཆེན་པོ་ཅིག་ཏེ་ག་ནི་བྱུང་མ་ཚུགས་པས་ཟེར་ཞུ་ནི། དཔལ་འབྲུག་པ་རིན་པོ་ཆེ་ད་ཁོ་རའི་གི་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ལུང་བསྟན། ཆོས་སྐྱོང་ཡེ་ཤེས་མགོན་པོ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་བྱོན་ཚར་ཞིནམ་ལས་ཏེ་ཧེ་མ་ལྷོ་རོང་མུན་པའི་གི་གླིང་འདི་དེ་ལས་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ལུ་བསྒྱུར་ཚར། དེ་ལས་སྤྱི་ལོ་འབད་བ་ཅིན་1641ལས་ད་ཧེ་མ་ནཱ་བླམ་ལྷ་པ་གིས་ཏེ་དབང་འདི་བསྡུ་བའི་གི་ཏེ་ད་ཐིམ་ཕུ་རྡོ་སྔོན་རྫོང་རྡོ་སྔོན་རྫོང་ཟེར་ཞུཝ་ཨིན་པས། དེ་ལས་ཏེ་ག་ཅི་ལོ་ཏེ་ཕྱག་ལུ་བཞེས། ཏེ་དེ་ནང་ལུ་རྡོ་རྗེ་འཇིགས་བྱེད་ཀྱི་སྒོ་ལས་ཏེ་རབ་གནས་འདི་ཚུ་འབད། བགེགས་བསྐྲད་ཞིནམ་ལས་ཏེ་བཀྲ་ཤིས་ཆོས་ཀྱི་ཕོ་བྲང་ཟེར་ད་ཨ་ནི་སྦེ་མཚན་བཏགས་སྦེ་སྦེ། ད་ཨ་ནི་ལས་སྦེ་འབད་ཞིནམ་ལས་ཏེ་དེ་ལས་ད་དཔལ་འབྲུག་པ་རིན་པོ་ཆེ་གིས་ཐུགས་བཞེད་ག་ཅི་གནང་ནུག་གོ་ཟེར་བ་ཅིན་ད་ལས་ད་ཧེ་མ་ཁོ་ར་ཡར་བོད་ལས་མར་བྱོན་མི་གི་ཏེ་ཁོ་ར་གི་ཕྱག་ཞུ་བྱོན་མི་གི་གྲྭ་པ་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལས་ཀྱི་འབདཝ་ད་ལུ་ཏེ་ཧ་ལམ་ཞལ་གྲངས་100ལྷགཔ་ཅིག་གིས་མེད་མས། ཏེ་དེ་སྒང་ལས་ང་བཅས་ར་ཏེ་གདན་ས་འདི་ཚུ་ཕར་རྒྱ་བསྐྱེད་དེ་གི་འགྱོ། ད་སྤུ་ན་ཁ་གི་རྫོང་ཡང་གྲུབ། དབང་འདུས་ཕོ་བྲང་གི་གྲུབ། ཏེ་ནཱ་ཐིམ་ཕུ་བཀྲ་ཤིས་ཆོས་རྫོང་གི་ཏེ་ཡང་རྡོ་སྔོན་རྫོང་འདི་ཚུ་ཡང་ཕྱག་ལུ་བཞེས། ད་ཨ་ནི་འབད་སྒོ་ལས་ཏེ་དགེ་འདུན་གྱི་སྡེ་འདི་ཨ་ཙི་ཙི་ཉུང་ར་ཉུང་སྟེ་གི་སྦེ་ད་ཨ་ནཱ་ལུ་ཏེ་དགེ་འདུན་གྱི་སྡེ་ཏེ་ཡང་གྱངས་ཁ་ཡར་སེང་ནི་གི་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་དགའ་སྐོར་ལུ་ཚར་གཅིག་བྱོན་བྱོནམ་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ང་བཅས་ར་ཏེ་ད་ཕྱག་ཞུ་སྟེ་གི་སྦེ་ཏེ་ད་སྡེ་སྲིད་ཕྱག་མཛོད་ཟེར་ཞུཝ་མས་སྨོ་ལགས། སྡེ་སྲིད་དབུ་མཛད། ད་ཨ་ནི་ཁོ་གིས་སྦེ་འབད་ཞིནམ་ལས་དེ་ལས་ཏེ་ཐིམ་ཕུ་ཤར་ད་ཨ་ནི་འདི་ཚུ་ལས་ཕར་ཏེ་ད་གཡུས་ཚུ་ག་ར་ནང་ལུ་བྱོན། ཏེ་སྦྱིན་བདག་འདི་ཚུ་གིས་ཏེ་ནཱ་ལུ་ཏེ་རང་རང་སོ་སོ་གི་འདོད་པ་དང་མཐུན་པའི་གི་དབང་བཀའ་ཆོས་འདི་ཚུ་གནང་། མཇལ་ཁ་གནང་། ཆ་མཉམ་ལུ་སྐྱབས་འོག་ལུ་བཙུགས། ཏེ་ད་ཚེ་འདི་ཕྱི་གཉིས་ལུ་ཏེ་སྐལ་བ་བཟང་པོ་སྦེ་མཛད་པ་གིས་མ་ཚད་ཏེ་ད་བསྟན་པའི་གི་གཞི་མ་ཟེར་མི་འདི་དགེ་འདུན་རིན་པོ་ཆེ་ཨིན་པས། ཏེ་ང་བཅས་ར་དགེ་འདུན་གྱི་སྡེ་འདི་ཏེ་ཡོད་པ་ཅིན་ཏེ་ད་སངས་རྒྱས་ཀྱི་བསྟན་པ་ཡོད་པ། དགེ་འདུན་གྱི་སྡེ་འདི་མེད་པ་ཅིན་ཏེ་སངས་རྒྱས་ཀྱི་བསྟན་པ་མེད། སངས་རྒྱས་ཀྱི་བསྟན་པ་འདི་མེད་པའི་སྒང་ལས་ཏེ་འགྲོ་བ་སེམས་ཅན་ཐམས་ཅད་ཀྱི་ཕྱག་གི་གནས་དང་མཆོད་པའི་གི་རྟེན་འདི་མེདཔ་ད་ལུ་ཏེ་ད་སངས་རྒྱས་ཀྱི་བསྟན་པ་མེད་པའི་གི་ལུང་པ་བཟུམ་ཅིག་སྦེ་འགྱོཝ་ཨིན་པས་པ། ད་ཨ་ནི་ལུ་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་སྦྱིན་བདག་ཚུ་ལས་ད་ཨ་ནི་ལས་བཙུན་ཁྲལ་འགོ་དང་པ་འདི་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཞལ་བཞུགས་པའི་གི་སྐབས་ལུ་བཙུན་ཁྲལ་བསྡུ་ཟེར་བསྡུ་བསྡུཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཁྱོད་དགེ་སློང་ནང་འཛུལ་ནི་གི་རེ་བ་ཡོད་ག་མེད་ག་ཟེར། ད་བཙུན་ཁྲལ་བསྡུ་ཟེརཝ་ད་ལུ་ཏེ་ད་གནམ་མེད་ས་མེད་ཨིན་ཅི་མིན་ཅི་ད་བུ་གཉིས་ཡོད་པ་ཅིན་གཅིག་དགེ་སློང་ནང་བཏང་དགོ་ཟེར་བའི་གི་བཀའ་ཤོག་སྦེ་མེན་པར་ཞིནམ་ད་ཏེ་ཁོ་ར་དངོས་སུ་ཞབས་ཀྱིས་བཅགས་བྱོན་ཏེ་གི་སྦེ་ཁོང་ར་གི་སྤྲོ་བ་དང་དང་འདོད་ད་ཁྱིམ་ནང་ལུ་མི་ལ་ག་དེ་སྦེ་འདུག་ག། ད་དཔེར་ན་ལུ་བུ་གཅིག་གིས་མེད་པ་ཅིན་འདི་ད་ཏེ་དགེ་སློང་ནང་མི་ཚུད་པ་དེ་སྨོ་ཤིག། ཏེ་དེ་ནང་ལུ་བུ་གཉིས་གསུམ་རེ་ཡོད་པ་ཅིན་ཏེ་དེ་ནང་ལུ་དབང་པོ་ག་རྣོ་མི་ཅིག། ཏེ་ད་ལྟག་མ་དེ་གིས་ཏེ་བསྟན་པ་ལུ་ཕན་ཐོགས་ནི་མས་མནོ་མི་ཅིག་ཏེ་གཟིགས་ཞིནམ་ལས་ཏེ་བཙུན་ཁྲལ་བསྡུ་སྟེ་གི་སྦེ་ཏེ་ཧེ་མ་དགེ་སློང་ཞལ་གྲངས་100ལྷགཔ་ཅིག་འབད་མི་འདི་ལས་ད་ཨ་ནཱ་ལས་ཞལ་གྲངས་300གུ་ཡར་སེང་རྐྱབ་ནི་སྦེ་ཐུགས་བཞེད་འདི་ཨ་ནི་སྦེ་གནང་གནངམ་མས་པ། ད་ཨ་ནི་འབདཝ་ད་དེ་ལས་ཏེ་དགེ་སློང་ནང་འཛུལ་མི་གནམ་མེད་ས་མེད་ཐོན་ཏེ་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཞལ་མཇལ་ཨ་ནི་སྦེ་འབད་སྒོ་ལས་ཏེ་རང་དབང་མེད་པར་དད་པ་སྐྱེས་ཏེ་གི་སྦེ་ཏེ་འབདཝ་ད་ལུ་ཞལ་གྲངས་ཡོདཔ་ཅིག་360དེ་ཅིག། ཏེ་300གི་རྩིས་སྦེ་བཞག་མི་འདི་60ཡར་ཐེབས་ཐོན་ཏེ་གི་སྦེ་ད་ཨ་ནི་ལས་སྦེ་ཏེ་ད་ཞལ་གྲངས་360གུ་ཡར་སེང་རྐྱབ། དེ་ནང་ལུ་གཙོ་བོ་འདི་ང་ལུ་དགོ་ནི་འདི་ག་ཅི་སྨོ། དགེ་འདུན་ཟེར་མི་འདི་ཕྱག་ལཱ་འདི་ཀློག་སྤོང་གི་བྱ་བ་ཨིན་ཟེར། ཀློག་པ་ཐོས་བསམ་དང་སྤོང་བ་བསམ་གཏན་པ། དེ་གི་ནང་དེ་གཉིས་ལས་ཏེ་ང་བཅས་ར་ཏེ་ད་ང་བཅས་ཀྱི་དཔལ་འབྲུག་པ་བཀའ་བརྒྱུད་པའི་གི་ལུགས་ལུ་ཏེ་ཡར་ལས་མར་རྒྱལ་དབང་རྗེ་གི་སྐབས་ལས་ར་ཏེ་ཕྱི་འདུལ་བ་དང་མཐུན་པ། ནང་གསང་སྔགས་དང་མཐུན་པ། གསང་བ་རང་བཞིན་ཡོངས་ཤེས་ཟེར། ད་ཨ་ནི་སྦེ་འབད་དེ་གི་སྦེ་ཨ་ནི་གི་ལམ་ལུགས་དང་མཐུན་པ་སྦེ་དགོ་ནི་ཨིན་ཟེར། དེ་ནང་ལུ་སྒྲིག་ཁྲིམས་འདི་ཚུ་ཏེ་ཧེ་མ་ལས་ཁོ་ར་གིས་བཅའ་ཁྲིམས་ཆེན་མོ་མཛད་དེ་ཡོད། བཅའ་ཡིག་ཆེན་མོ། ད་ཨ་ནི་ལྟར་དུ་སྦེ་མ་བཏུབ་བཏུབ་སྦེ་ག་དེམ་ཅིག་སྦེ་ཏེ་ཁྱེད་ར་དེ་ནང་ལུ་བཀྲ་མ་ཤིས་འབད་བ་ལ་སོགས་པ་ང་བཅས་ར་འཕགས་པ་དགེ་འདུན་པའི་གི་ཕྱག་ལཱ་ཀློག་སྤོང་གི་བྱ་བ་ཨིན། དེ་ཚུ་མ་འབད་བ་ཅིན་ག་ར་འབད་རུང་ང་མི་དགོ་ཟེར། ང་གིས་བཏོན་བཏང་འོང་ཟེར། ཏེ་སྒྲིག་ཁྲིམས་དམ་དམ་སྦེ་བཙུགས་ཏེ་གི་སྦེ་ད་ཨ་ནི་སྦེ་བཞུགས་ཅི་བར་ན་ཁོ་ལུ་ཏེ་ཨ་ནི་གི་སྐབས་ལས་ར་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཐུགས་ཁ་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་མཚན་ཉིད་ཀྱི་གྲྭ་ས་ཅིག་སོ་སོ་སྦེ་ད་ང་བཅས་ནཱ་དེ་ཁར་བཤད་གྲྭ་ཟེར་སོ་སོ་སྦེ་རྐྱབ་ནི་གི་ད་ཨ་ཙི་ཙི་མཐུན་རྐྱེན་དང་དུས་ཚོད་ལཱ་ཁག་འདུག་པ་ཏེ། ད་ཨ་ནི་སྦེ་འབདཝ་ད་ལུ་ད་བཤད་གྲྭ་ཟེར་ལོགས་སུ་མེད་པར་ཞིནམ་ད་གྲྭ་ས་གི་སྡེའི་ནང་ཁོངས་ནང་ར་ཏེ་མཚན་ཉིད་ཀྱི་སྡེ་ཅིག་དགེ་བཤེས་མཚན་ཉིད་པའི་གི་སྡེ་ཅིག་ཏེ་ལོགས་སུ་སྦེ་བཙུགས་ད་ནི་ཨིན་ཟེར་ཐུགས་བཞེད་གནང་སྟེ་གི་སྦེ་ད་ཨ་ནི་ལས་སྦེ་ཏེ་གཙོ་བོ་འདི་ང་བཅས་ར་ ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་མཛད་པའི་གི་ཏེ་གཞུང་གི་ཡིག་ཆ་ལེ་ཤ་ཡོད་ལགས། ཏེ་ད་ཚད་མ་གི་འགྲེལ་པ་ཡོད། མངོན་པ་གི་འགྲེལ་པ་ཡོད། དབུ་མ་གི་ཡོད། ཕར་ཕྱིན་གྱི་ཡོད། ཆ་མཉམ་ཡོདཔ་སྨོ། ད་ཨ་ནི་གུ་གཞི་བཞག་སྟེ་གི་སྦེ་ཏེ་རང་ལུགས་ཀྱི་ཡིག་ཆ་གཙང་མ་གཙང་རྐྱང་ཏེ་དེ་ཚུ་དར་ཞིང་རྒྱས་པར་མཛད་ནི་གི་དོན་དག་ལུ་ཐུགས་བཞེད་གནང་སྟེ་གི་སྦེ་ཏེ་ཧེ་མ་ཁོ་ར་ཡར་བོད་ལུ་ཏེ་དགུང་ལོ་ཆུང་ཀུ་ཅིག་སྦེ་བཞུགས་པའི་གི་སྐབས་ལུ་ཏེ་གསེར་མདོག་ཅན་གྱི་གྲྭ་ས་ཟེར་པཎ་ཆེན་ཤཱཀྱ་མཆོག་ལྡན་གདན་ས་བཅགས་མི་འདི་ཤཱཀྱ་མཆོག་ལྡན་མེན་ལགས། ཏེ་ལོག་ཤུལ་ཤུལ་ཤཱཀྱ་མཆོག་ལྡན་གྱི་སྐབས་ལས་གནམ་མེད་ས་མེད་དར་ཞིང་རྒྱས་པ་བྱུང་ནུག་པ། ད་ཨ་ནཱ་ལུ་ཏེ་བྱོནམ་ད་ལུ་ཏེ་ཨ་ནཱ་གི་རུ་བཤད་གྲྭ་གསེར་མདོག་ཅན་གྱི་བཤད་གྲྭ་གི་གྲྭ་ས་ནང་གི་ཚུ་གིས་ཏེ་ད་ང་བཅས་ར་རྟགས་གསལ་བཏང་ཨ་ནི་རྩོད་པ་རྐྱབ་ད་ལུ་ཏེ་གནམ་མེད་ས་མེད་ཀྱི་རིགས་ལམ་འདི་ཚུ་ལེགས་ཤོམ་སྦེ་བཏང་། ཏེ་དཔལ་འབྲུག་པ་རིན་པོ་ཆེ་གི་ཐུགས་ཁ་ལུ་ཨ་ནི་ཡོད་དོ་མས། ད་ཨ་ནཱ་གི་འདི་ཚུ་རིགས་ལམ་དཔེ་རྩ་ཡོད་ཟེར། ད་ཨ་ནི་ལས་སྦེ་ཡར་གསེར་མདོག་ཅན་གྱི་མཁན་པོ་ལུ་ཏེ་ནཱ་ལས་ཡར་བཀའ་ཤོག་གནང་སྟེ་གི་སྦེ་ཏེ་ད་གསེར་མདོག་ཅན་གྱི་གྲྭ་ས་ནང་ལས་ཁུ་ཁུ་སློབ་དཔོན་ཟེར་མི་ཅིག་ཏེ་ནཱ་ཞབས་སར་འབོ། དེ་ལས་ཨ་ནཱ་ལས་སྦེ་ཏེ་ང་བཅས་ར་གྲྭ་ཚང་གི་སྡེ་ནང་ལས་ད་རུང་ཨ་ལུ་རིག་པ་ཡོད་མི་དང་ཨ་ནི་འདི་ཚུ་སོ་སོ་སྦེ་བསལ་ཞིནམ་ལས་ཏེ་མང་རབས་ཅིག་ཏེ་ད་ཁུ་ཁུ་སློབ་དཔོན་གྱི་ཞབས་ས་ལས་ཏེ་ང་བཅས་ར་གི་གཞུང་རིག་གནས་ལྷག་པར་དུ་མཚན་ཉིད་ཀྱི་རིག་པ་འདི་ཚུ་སྦྱང་བཅུགཔ་ད་ལུ་ཏེ་དེ་ལས་ལོག་ཏེ་ལོག་ཤུལ་ཤུལ་ལས་སློབ་དཔོན་དགེ་བཤེས་ཀུན་ཤེས་ལ་སོགས་པའི་གི་ཏེ་མཁས་པ་ལེ་ཤ་ཅིག་དེ་སྦེ་ཐོན་མི་གི་ལོ་རྒྱུས་འདུག་ལགས། ད་ཨ་ནི་སློབ་དཔོན་ཁུ་ཁུ་གི་ཞབས་ས་ལས་ཏེ་ཕྱག་དཔེ་གཟིགས་པའི་གི་སྐབས་དེ་ལུ་ཨ་ལུ་ཚུ་རྐྱངམ་ཅིག་མེན་མས། དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཏེ་དེ་ནང་ལས་ཏེ་མཚན་ཉིད་ཀྱི་འདི་ཚུ་གསན་འབདཝ་ད་ལུ་ཏེ་ཐུགས་རིག་གཞན་དང་མ་འདྲཝ་སྦེ་ཏེ་ཨ་ནི་སྦེ་ཐུགས་ཀྱི་རྣམ་དཔྱོད་འདི་ཚུ་ཡོད་ནི་འདི་གིས་ཏེ་ཁུ་ཁུ་སློབ་དཔོན་ཟེར་མི་འདི་ཧ་ར་ལས་ཏེ་ཨའོ་ད་དཔལ་འབྲུག་པ་ཐམས་ཅད་མཁྱེན་པ་འདི་ཀུན་མཁྱེན་པདྨ་དཀར་པོ་གི་ཡང་སྲིད་མེན་ཟེར་བ་ཅིན་ཤོབ་མེན་སྨ་རེ། ཡང་སྲིད་ངོ་མ་ར་ཨིན་མས་ཟེར། ཏེ་ཁུ་ཁུ་སློབ་དཔོན་འདི་ཚུ་ཡང་གནམ་མེད་ས་མེད་ཀྱི་ཏེ་ད་ཡིད་ཆེས་དད་པ་སྐྱེས་པའི་གི་ལོ་རྒྱུས་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་དགེ་འདུན་པའི་གི་བཤད་གྲྭ་འདི་ཏེ་ཡར་སེང་མཛད་དགོ་མི་འདི་ད་ཅི་ང་ཞུ་དོ་བཟུམ་སྦེ་གཅིག་ང་བཅས་ར་བསྟན་རྩ་དགེ་འདུན་གྱི་སྡེ་ཟེར་མི་འདི་ཏེ་ག་དེམ་ཅིག་ར་ཡོད་རུང་ཏེ་ད་ཉུང་མི་གི་སྐྱོན་མ་གཏོགས་ཅིག་གུ་མང་མི་གི་སྐྱོན་མེད། ལྷག་པར་དུ་འཇིག་རྟེན་གྱི་ཁམས་འདི་ནང་ལུ་ཏེ་ང་བཅས་ར་ཕན་བདེ་ཟེར་མི་འདི་ག་ལས་འབྱུང་དགོ་ཟེར་བ་ཅིན་རྒྱལ་བའི་གི་བསྟན་པ་རིན་པོ་ཆེ་འདི་ལས་འབྱུང་དགོ་པས། རྒྱལ་བའི་གི་བསྟན་པ་རིན་པོ་ཆེ་འདི་དར་ཞིང་རྒྱས་པར་བྱེད་ནི་ལུ་ཏེ་བསྟན་རྩ་དགེ་འདུན་གྱི་སྡེ་ལུ་རག་ལས། དེ་འབད་ནི་འདི་གིས་ཏེ་ང་བཅས་ར་ཏེ་ད་ག་ཅི་ལོ་འགྲོ་བའི་སྡུག་བསྔལ་སྨན་གཅིག་པུ། བདེ་བ་ཐམས་ཅད་འབྱུང་བའི་གནས། བསྟན་པ་རྙེད་དང་བཀུར་སྟི་དང་། བཅས་ཏེ་ཡུན་རིང་གནས་གྱུར་ཅིག་ཟེརཝ་ད་ལུ་འགྲོ་བ་སེམས་ཅན་ཐམས་ཅད་ཀྱི་སྡུག་བསྔལ་ཞི་བའི་གི་སྨན་མཆོག་ཏུ་གྱུར་པ། ཕན་པ་དང་བདེ་བའི་གི་གཞི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་སངས་རྒྱས་ཀྱི་བསྟན་པ་རིན་པོ་ཆེ་འདི་སྦེ། དེ་ཡང་བསྟན་རྩ་དགེ་འདུན་གྱི་སྡེ་ལུ་རག་ལས་པས། དེ་འབད་ནི་འདི་གིས་ཏེ་བསྟན་རྩ་དགེ་འདུན་གྱི་སྡེ་འདི་སྒྲིང་སྒྲི་སྦེ་དགོ་མི་འདི་དེ་ཨིན་པས། དེ་གི་ཁར་ལུ་ལྷག་པར་དུ་དཔལ་འབྲུག་པ་རིན་པོ་ཆེ་གིས་ཏེ་ང་བཅས་ཀྱི་ལྷོ་མུན་པའི་གི་གླིང་འདི་ནང་ལུ་ཏེ་ད་ལྷོ་ཁྲིམས་མེད་ལུ་ཁྲིམས་བཙུགས། རྫ་ལུང་མེད་ལུ་ལུང་བཏགས། ཆོས་སྲིད་གཉིས་ལྡན་གྱི་རྒྱལ་ཁབ་རང་དབང་རང་བཙན་སྦེ་བཟོ་ཚར་བའི་མཐའ་མ་ལུ་ད་ཨ་ནི་ལས་ཏེ་ང་བཅས་ར་བླམ་སློབ་དཔོན་བསྐྱལ་དགོ། དེ་བཟུམ་སྦེ་ང་བཅས་ར་དེ་སྒང་ཏེ་ད་རེས་བཟུམ་སྦེ་སི་ཀུལ་དང་སློབ་གྲྭ་ག་ནི་ཡང་མིན་འདུག། ཏེ་ད་ཧ་ལམ་ཅིག་ལས་བྱེད་པ་འདི་ཚུ་ཡང་གྲྭ་ཚང་ནང་ལས་ར་བསྐྱལ་དགོ་པས་ཏེ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་གི་ཆེད་དུ་ལུ་ཡང་ཏེ་ང་བཅས་ར་ཨ་ཙི་ཙི་ཏེ་ད་དགེ་འདུན་གྱི་སྡེ་འདི་ཏེ་སྒྲིང་སྒྲི་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ཨ་ནི་གི་དཀའ་ངལ་འདུག། དེ་གིས་མ་ཚད་ཏེ་དཔལ་འབྲུག་པ་རིན་པོ་ཆེ་ང་བཅས་ནཱ་ཆིབས་ཁ་ལྷོ་ལུ་བསྒྱུར་ཚར་ཞིནམ་ལས་ཏེ་འགོ་བཙུགས་ཏེ་གི་སྦེ་དེ་ལས་ཏེ་ཡར་བོད་ཀྱི་ཁ་ཐུག་ལས་ཏེ་ཡར་ཙ་རི་ཅིག་ཅར་ལུ་ཙ་རི་གི་རྡོར་འཛིན་ཟེར་བསྐྱལ་དགོ་པས། སྒྲུབ་སྡེ་གི་སློབ་དཔོན། དེ་བཟུམ་སྦེ་ར་ལུང་ལུ་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་བླ་ཚབ་བསྐྱལ་དགོ་པས། ཏེ་དེ་བཟུམ་སྦེ་ཡར་སྟོད་ལ་དྭགས་ལུ་བཏང་དགོ་པས། མར་ཁམས་སྨད་སྡེ་དགེ་ཁ་ཐུག་ལུ་མར་ད་ཨ་ནི་འདི་ཚུ་ད་ཁོ་རའི་གི་སྐུ་ཚབ་བཏང་དགོཔ་ལེ་ཤ་འདུག་པ། ད་དེ་ཚུ་ཡང་ཏེ་ད་དཔལ་འབྲུག་པ་རིན་པོ་ཆེ་གི་སྐུ་ཚབ་སྦེ་སོངམ་ད་ལུ་ག་ནི་ཡང་མ་ཤེས་པའི་གི་མི་ནགཔ་ཅིག་བཏང་ད་པ་ཅིན་མི་བཏུབ་པས་ཏེ། ཏེ་དེ་ཚུ་ཆ་མཉམ་ར་རོགས་ཡར་ཏེ་ད་ང་བཅས་ར་ཕྱག་གི་གནས་དང་མཆོད་པའི་རྟེན་སྦེ་ཏེ་གདན་འདྲེན་ཞུཝ་ཨིན་པས། དེ་ཚུ་ལུ་ཏེ་ད་ག་ཅི་གི་ཐད་ལས་འབད་ས་ཅི་རུང་ཏེ་ད་ཡོན་ཏན་ཡོད་མི་ཅིག་བཏང་དགོ་པས་སྨོ། ད་ཨ་ནི་འདི་ཚུ་གི་ཆེད་དུ་དམིགས་ཏེ་གི་སྦེ་དེའི་ནང་དེ་ཉིད་ལས་ད་བོད་ལུངམ་འདི་ནང་ལུ་དེའི་གི་སྐབས་ལུ་གནམ་མེད་ས་མེད་ཀྱི་ཏེ་ཁོང་ར་ཡར་ནང་འཁྲུག། དེ་བཟུམ་སྦེ་ཏེ་སོག་པོ་གི་དམག་ཅིག་ལས་དགེ་ལུགས་པའི་གི་དམག་ཅིག་ལས་གཙང་པའི་གི་དམག་ཅིག་ལས་འབད་སྒོ་ལས་ནང་འཁྲུག་གི་སངས་རྒྱས་ཀྱི་བསྟན་པ་འདི་ཏེ་ད་གནམ་མེད་ས་མེད་མེད་པར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ལུང་བསྟན་ལས་ཏེ་ད་མ་འོངས་པ་ན་དབུས་གཙང་ལྗོངས་རྣམས་སུ་སངས་རྒྱས་བསྟན་པ་རྣལ་མ་མི་འབྱུང་ཟེར། སངས་རྒྱས་བསྟན་པ་རྣལ་མ་འདི་ཏེ་ལྷོ་རོང་འདི་ན་བྱུང་ཡི་ན་ཏེ་ང་ཡང་མ་འོངས་པ་ན་ནཱ་ལུ་ཐོན་འོང་ཟེར་གསུངས་མི་ལུང་བསྟན་འདི་ཚུ་དང་འཁྲིལ་ཏེ་གི་སྦེ་ཏེ་དེའི་སྐབས་ལུ་ཏེ་བོད་དབུས་གཙང་དག་པའི་གི་ཞིང་འདི་ནང་ལུ་ད་རུང་དམག་འཁྲུག་ཐེངས་པོ་ཅིག་ལངས་ཏེ་གི་སྦེ་ཁོང་ར་སྲིད་ཕྱོགས་ཀྱི་དམག་ཅིག་ལས་ཆོས་ལུགས་ཀྱི་མ་འགྲིག་པའི་གི་སྟབས་མ་བདེཝ་སྦེ་ད་ཨ་ནི་སྦེ་ཡོདཔ་ད་ལུ་ད་ང་བཅས་ཀྱི་ཏེ་འབྲུག་རྒྱལ་ཁབ་འདི་ནང་ལུ་ཏེ་ད་ཨ་ནི་རྒྱལ་ཁབ་གསརཔ་བཙུགས། ད་ཨ་ནི་སྦེ་འབད་བའི་སྐབས་ལུ་ཏེ་ཡར་བོད་ལས་མར་ཞུ་གེ་ཟེར་བ་ག་ཏེ་ལས་ཞུ་ས་མིན་ནུག། ད་ང་བཅས་ར་གི་ནང་ལས་ར་ཐོན་སྦེ་རང་མགོ་རང་འདྲོངས་སྦེ་ཏེ་བཟོ་ནི་གི་ཐུགས་བཞེད་གནང་སྟེ་གི་སྦེ་དེ་སྦེ་མཛད་མཛདཔ་ཨིན་མས་པ་ལགས། ད་ཨ་ནི་སྦེ་བཤད་གྲྭ་30་གི་ཡར་སེང་རྐྱབ། ད་ཨ་ནི་སྦེ་བཤད་གྲྭ་30་གི་ཡར་སེང་རྐྱབ་འབད་ཚར་ཞིནམ་ལས་ཏེ་ག་དགའཝ་སྦེ་ད་རེས་ནངས་པ་གི་ང་བཅས་ར་གྲྭ་ས་བཟུམ་སྦེ་ཏེ་བཞེས་སྒོ་བྱིན་གོ་ལ་བྱིན་དེ་ལས་ཏེ་རྐངམ་ཕར་ཁ་བཅུག་ཉིམ་ཚུར་ཁ་བརྐྱང་ཉིམ་ཚུར་ཁ་ཙོག་སྦེ་སྡོད་རུང་གྲྭ་ས་ནང་མ་ཆགས་པས་མེན་པར་དེ་ཁར་གྲྭ་ས་ནང་འཛུལ་སྒང་ལས་ར་ ཏེ་གནམ་མེད་ས་མེད་ཀྱི་སྒྲིག་ལམ་ཆག་མེད་ཀྱི་གྲལ་ཟེར་མར་ལས་སྦེ་བཙགས་ཏེ་གི་སྦེ་ཏེ་རིམ་པ་བཞིན་དུ་སྦེ་ཏེ་ང་བཅས་ར་གྲྭ་ཚང་ནང་གི་སྒྲིག་ལམ་རྣམ་གཞག་ཟེར་མི་འདི་ཉིནམ་ད་རིས་ཟེར་ཏེ་མང་ནི་མེད། ནངས་པ་ཟེར་ཉུང་ནི་མེད་པར་ལྟ་བུ་ན་བུ་དྲོ་པ་ལོང་མི་གི་དུས་ཚོད་ཅིག་ཅིག་ཕྱི་རུ་གཉེན་གཟིགས་མི་གི་དུས་ཚོད་ཅིག་ཕྱག་དཔེ་གཟིགས་ནི་གི་དུས་ཚོད་ཅིག་ར་མདང་ཕྱག་རྒྱ་ལྷབ་ནི་གི་འཆམ་དང་ད་ང་བཅས་ར་གར་ཐིག་དབྱངས་ཐུམ་འདི་ཚུ་ལྷབ་ནི་གི་དེ་ལས་ག་ཅི་ལོ་འཕགས་པའི་དགེ་འདུན་གྱི་ཏེ་ད་ག་ཅི་ལོ་སྡེ་ཨིནམ་ལས་བརྟེན་ཏེ་གི་སྦེ་ད་སློབ་དཔོན་གྱི་བྱ་བ་འདི་ཚུ་མཛད་ནི་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་མཛད་དེ་གི་སྦེ་ཏེ་ད་དགེ་འདུན་གྱི་སྡེ་ཅིག་ཨིན་ཟེར་ཏེ་བཙུགས་བཞག། དེ་ལས་ཏེ་དྲོ་པ་ཆུ་ཚོད་7་8་དེ་ཅིག་ཁར་ཏེ་ར་ཁ་རུ་ཁ་ཅིག་བཏང་། དེ་ལས་ཉིནམ་གཅིག་པོ་དེ་ལས་ཏེ་བཤད་དཔེ་ཆ་ཟེར་བལྟ་ནི་མེད་ཨིན་མས། ཏེ་སྦྱིན་བདག་གི་བཞེས་སྒོ་དེ་ར་ཟ། དེ་ལས་ཏེ་ཕྱི་རུ་ཁམས་ཅིག་ཁར་གསོལ་ཁ་རུ་རུ་ཅིག་བཏང་སྦེ་དེ་སྦེ་མེན་པར་ཞིནམ་ད་ཉིན་དུ་ལྡབ་བརྒྱད་དེ་གི་ཧེ་མ་ཡར་པོར་ཅུ་གལ་ལས་ཚུར་འོང་མི་གི་ཏེ་ཨ་ནི་ཕྱི་གླིང་ཕ་དར་འདི་ཚུ་ཏེ་ཡར་ལྕགས་རི་སྡོད་པའི་སྐབས་ལུ་ཡང་ཨ་ནི་གུ་ལུ་ཞལ་གྲངས་100་ལང་མ་ལང་ཅིག་འདུག་ཟེར་ཨིན་མས་པ། ཏེ་སྨོ་ཤ་ཨ་ནི་གི་སྐབས་ལུ་དགེ་སློང་ཚུ་ཉིནམ་གཅིག་ལུ་ཕྱི་ཁར་ཚར་གཉིས་བརྒྱད་ཐོན་ནི་མིན་ནུག་ཟེར། ཨ་ནི་ཐོན་མི་གི་སྐབས་ལུ་གྱལ་བཙགས་ཏེ་གི་སྦེ་མ་གཏོགས་ཅིག་གང་བྱུང་མང་བྱུང་སྦེ་མེན་མས་ཟེར། དེ་མ་ཡིན་པའི་གི་ཁོང་ར་དེ་ནང་ལུ་སློབ་སྦྱོང་འབད་ནི་དང་དྲོ་པ་དང་ཕྱི་རུ་གི་ཐུན་བཏང་ནི་གི་དུས་ཚོད་གནམ་མེད་ས་མེད་ཀྱི་ཏེ་ད་ཨ་ནི་སྦེ་འདུག་ཟེར། ད་ཏེ་ང་བཅས་ར་གིས་བཟོ་སྟེ་སླབ་སླབ་མེན། དེ་རུང་ཕྱིའི་གི་རྒྱལ་ཁབ་ཀྱི་མི་གིས་བྲིས་བྲིསཝ་མས་སྨོ། ད་ཨ་ནི་བཟུམ་སྦེ་ད་སྤུ་ན་ཁ་རྫོང་ནང་བཙུགས་པ་ལུ་ཏེ་དགེ་འདུན་ཏེ་འབུམ་སྡེ་མང་ཤོས་ག་དེམ་ཅིག་ཡོད་སྨོ་ཤ་ལགས། ད་ཨ་ནི་དེ་བཟུམ་སྦེ་ང་བཅས་ར་ཏེ་ད་མི་མང་གི་བདེ་སྐྱིད་དེ་བཟུམ་སྦེ་ཤི་གསོན་གྱི་ཏེ་དགེ་རྩ་འབད་ནི་ཆ་མཉམ་ར་ད་གྲྭ་ས་ལུ་རག་ལས་ནི་འདི་གིས་ད་ཨ་ནི་གི་སྐབས་ལུ་ཨ་ནི་སྦེ་མཛད་ནུག། ད་དེ་ལས་ད་ཨ་ནི་གི་སྐབས་ལུ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་གནམ་མེད་ས་མེད་ཀྱི་གསོལ་ཚོགས་འདི་ཚུ་ཡང་ང་བཅས་བཟུམ་སྦེ་ཏེ་རང་མེད་སྦེ་ཟ་སྟེ་གི་མེན་པར་ཞིནམ་ད་ཏེ་ད་མེ་ཏོག་རྟག་ཏུ་ངུའི་བཅུད་ལེན་ཟེར་ལྟ་བུ་ན་བུ་ཏེ་ང་བཅས་ར་ཟས་དཀར་གསུམ་ཟེར་ཏེ་ཨོམ་ཞོ་ཏེ་གསོལ་ཇ་འདི་ཚུ་བཞེས། དེ་ལས་ད་རྩམ་པ་དང་འདི་ཚུ་ཏེ་ཨ་ཙི་རེ་བཞེས་དོ་འོང་ཏེ་སྨོ། ཏེ་དེ་སྦེ་ཏེ་ང་བཅས་བཟུམ་སྦེ་ཏེ་གནམ་མེད་ས་མེད་ཉིནམ་གཅིག་ལུ་ལྟོ་ཕོག་གསུམ། དྲོ་པ་ལྟོ་ཨ་པའི་མགུ་ཏོ་བཟུམ་ཅིག་ཉི་མ་ཨ་པའི་མགུ་ཏོ་བཟུམ་ཅིག་ཕྱི་རུ་ཨ་པའི་མགུ་ཏོ་བཟུམ་ཅིག་དེ་སྦེ་མེན་པར་ཏེ་ད་ཨ་ནི་འཚོ་བ་འདི་ཚུ་ཡང་ཏེ་ད་ང་བཅས་ར་ཟས་དཀར་གསུམ་ལུ་གཙོ་བོ་བསྟེན། ཏེ་ད་མེ་ཏོག་རྟག་ཏུ་ངུའི་བཅུད་ལེན་ཟེར་ད་དེ་དེ་སྦེ་ཞུཝ་ཨིན་པས། ད་ཨ་ནི་ལུ་སྦེ་ཏེ་སྐུ་གཟུགས་འདི་ཚུ་ཡང་ཆ་ཚང་ས་སྦེ་ད་ཨ་ནི་སྦེ་ཡོད་ཟེར་མས་པ། ད་ཨ་ནི་སྦེ་ཡོད་དོ་ཨིན་མས། ཧེ་མ་དཔལ་འབྲུག་པ་རིན་པོ་ཆེ་གིས་ཧེ་མ་གི་ཏེ་ཁོ་ར་གི་ཕྱག་བཟོ་འབད་ས་ཅིག་རུང་འདྲ་ག་ཅི་འབད་རུང་འདྲ་ཨ་ནི་སྐུ་འདི་ཚུ་ཨ་ནི་སྐུ་གཟུགས་ཆ་ཚང་ས་སྦེ་འོངམ་མས་པ་ལགས། ད་ཨ་ནི་སྦེ་ཏེ་ལོག་ཤུལ་ཤུལ་ལས་འབད་དགོཔ་ལས་ཏེ་ང་བཅས་ར་ལྷོ་མོན་ཁ་བཞི་གི་འབུལ་བ་འདི་ཚུ་ཏེ་ཕར་སྤུ་ན་ཁ་ལུ་ཏེ་སྤུངས་ནི་འདི་གིས་སྤུངས་ཐང་ཟེར་ཏེ་མིང་དེ་སྦེ་བཏགས་བཏགསཔ་ཨིན་པས། ད་ཨ་ནི་ལས་འབད་ཏེ་འབུལ་བ་འདི་ཚུ་འོང་མི་སྒང་ལས་ཏེ་ཆ་མཉམ་ར་མི་སེར་གྱིས་དཔྱལ་བ་བཀལ་བཀལཝ་ཨིན་ཟེར། གཉིས་ནང་གི་ཏིབ་དང་ལྗིད་ལྗིདཔ་ཨིན་ཟེར། དེ་ཕུལ་ཏེ་ཏེ་དང་པ་ར་དཔལ་འབྲུག་པ་རིན་པོ་ཆེ་ཁྱོད་ར་གིས་མ་བཞེས་པ་ཅིན་ཏེ་གཞན་གྱིས་དེ་ཞུ་མི་ཚུགས་ཟེར། ཏེ་ད་སྡེ་སྲིད་དབུ་མཛད་ཕྱག་མཛོདཔ་དང་ཏེ་ཆོས་རྗེ་ལ་སྔོན་པ་བསྟན་འཛིན་གྱིས་སྦེ་བསྟན་འཛིན་འབྲུག་གྲགས་ཀྱིས་སྦེ་ཏེ་ད་གསོལ་ཚོགས་འདི་ཚུ་མ་བཏུབ་བཏུབ་སྦེ་ཏེ་དྲངས། ད་ཨ་ནཱ་ལས་གསོལ་ཚོགས་བཞེས། སྐུ་ཉམས་འདི་ཚུ་ཡང་ཏེ་ཨ་ཙི་ཙི་སྐུ་ཤ་ཕར་རྒྱགས་པ་ཐལ། ཏེ་ང་བཅས་ར་ཏེ་ད་ཞབས་དྲུང་དར་ལམ་ནང་ལུ་སྐུ་ཤ་རྒྱས་ཤིང་ཞལ་རྒྱན་ཐུགས་ཁར་འཁྱིལ་ཟེར། ཏེ་ཨ་ནི་སྦེ་ཡོད་ལགས། ཏེ་སྐུ་ཤ་ཕར་རྒྱགས་པ་སྦེ། ད་ཨ་ནི་སྦེ་འབད་བའི་སྐབས་ལུ་ཏེ་ཕར་དང་ཚུར་བྱོན་ནི་འདི་ཚུ་ལུ་ཡང་ཏེ་ཨ་ཙི་ཙི་ལཱ་ཁག་རྐྱབ་པའི་སྒང་ལས་ཏེ་དགོངསམ་ཁྲེལ། ཏེ་ད་སྡེ་སྲིད་དབུ་མཛད་དང་ཆོས་རྗེ་ལ་སྔོན་པ་གིས་ད་ངེའི་གུ་ཤ་ཡི་ཁུར་ཆ་མ་ཧེ་ཨ་ནི་བཟུམ་བཀལ། ང་ལུ་བཞེས་སྒོ་རག་མི་བྱིན། ད་ང་ཨ་ནི་སྦེ་ཉམ་ཐག་ཕར་ཚུར་འགྱོ་ནི་ལཱ་ཁག་འདུག་ཟེར། ད་ཨ་ནི་སྦེ་ཏེ་དགོངསམ་ཁྲེལ་ཏེ་གསུངས་མི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་ཏེ་ང་བཅས་ར་རོགས་མར་ལས་ཡར་མི་སེར་དད་པ་ཅན་འདི་ཚུ་གིས་ཕུལ་མི་གི་འབུལ་བ་འདི་ཚུ་ཡང་ཏེ་ད་དང་ཕུ་ལས་ར་ཏེ་ད་ཆུ་ལྷང་རྒྱ་གར་ཤར་དང་ནོར་ལྷང་འཕགས་པའི་དགེ་འདུན་སོགས་མས། ཏེ་ད་མར་ལས་ཡར་ཕུལ་མི་འདི་ཏེ་ཡར་ཁོང་གིས་བཞེསཔ་ད་ལུ་ཏེ་ཡར་དཀོན་མཆོག་ལུ་མཆོད་པ་དེ་དང་འཁྲིལ་འཁྲིལ་བའི་གི་སྦྱིན་བདག་ལུ་ཡོན་བསྔོ་བ་འདི་ཚུ་མཛད་དེ་གི་སྦེ་ཏེ་སྦྱིན་བདག་གི་ཚེ་འདི་གི་བར་ཆད་སེལ་ནི། དེ་ལས་བརྟེན་ཏེ་གི་སྐྱེ་བ་གཅིག་ལས་གཅིག་བཟང་སྟེ་གི་ཕྱི་མ་ཡང་ཏེ་ང་བཅས་ར་འབྱོར་པ་དང་ལྡན་པ་དང་སངས་རྒྱས་ཀྱི་བསྟན་པ་དར་བའི་ཡུལ་དུ་སྐྱེ་བ་དང་མཐོ་རིས་བདེ་འགྲོ་ཏེ་མི་ཡི་གི་ལུས་རྟེན་ཁྱད་པར་ཅན་ཐོབ་ནི་ལ་སོགས་པའི་གི་ཏེ་དགོས་པ་ཁྱད་པར་ཅན་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ར་བླ་མ་སྐྱེས་བུ་དམ་པ་དེ་བཟུམ་སྦེ་འཕགས་པའི་དགེ་འདུན་གྱི་སྡེ་འདི་ཚུ་ལུ་དྲངས། ད་ཨ་ནི་སྦེ་འབད་དགོ་མི་འདི་དེ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་མི་འབྱུང་ཁུངས་མེད་མི་ཅིག་གིས་ཏེ་བལྟ་བ་ཅིན་ཏེ་ཧེ་མ་ཡང་དེ་བཟུམ་ང་བཅས་ཀྱི་འབྲུག་ལུ་བྱུང་ནུག། ཏེ་ད་ང་བཅས་ཀྱི་བླམ་ཆོསཔ་ཟེར་མི་འདི་ཚུ་ལཱ་ག་ནི་ཡང་མེད་པས། ཏེ་མི་སེར་གྱིས་མར་ལས་ཕུལ་མི་འདི་ཏེ་དྲོ་པ་ང་བཅས་ར་ལྟོ་ཨ་པའི་མགུ་ཏོ་བཟུམ་ཅིག་ཕྱི་རུ་ཨ་པའི་མགུ་ཏོ་བཟུམ་ཅིག་ཟེར་ཟ་སྨོ། ཏེ་དེ་དང་དེའི་ཚུ་སྤུ་ན་ཁ་ཡང་མིན་ནུག། ལྟོ་མེ་ཏོག་གཉིས་འོང་དུ་ཕོ་ལ་ལས་ཐོབ་པས་ཟེར་སླབ་དོ་བཟུམ་སྦེ་ང་བཅས་ཀྱི་ནང་འཁོད་ནང་གི་སློབ་དཔོན་གྱི་བྱ་བ་དེ་ལས་རྒྱལ་ཁབ་ཀྱི་སྐུ་རིམ་དེ་བཟུམ་སྦེ་ཏེ་སྦྱིན་བདག་གི་ཡོན་སྦྱོང་འདི་ཚུ་འབད་ནི་གི་རིམ་པ་འདི་མ་ཤེས་པ་ཅིན་ཏེ་བླམ་ཆོསཔ་གི་འདི་ཚུ་ལཱ་ཟེར་ག་ནི་ཡང་མེད། གྲྭ་ཚང་ནང་སྡོད་མི་ཚུ་མི་སེར་གྱིས་ཏེ་དེ་སྦེ་ར་ཏེ་ད་མི་སེར་གྱིས་མར་ལས་བཀལ་མི་གི་བཞེས་སྒོ་འདི་ར་ཏེ་འབག་ཕེབས་ཏེ་ཕེབས་སྦེ་དེ་སྦེ་སྡོདཔ་འདྲས་མནོ་ནི་གི་ཉེན་ཁ་ཡང་འདུག་པ་ལགས། ད་དེ་དང་ཕུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབུམ་སྡེ་གི་རིགས་འདི་ཚུ་ཏེ་ཕྱི་རུ་ནམ་ཕྱེད་ལས་ཏེ་ཡར་བཞེངས་ཏེ་གི་གཞན་དག་ཕུལ་བཏང་། དྲོ་པ་ནམ་ནམ་ཅིག་དེ་ལས་ལྟ་བུ་ན་བུ་གི་སློབ་སྦྱོང་དེ་བཟུམ་སྦེ་ང་བཅས་ར་ཉིན་ལྟར་གྱི་ཏེ་གདངས་དབྱངས་ གར་ཐིག་དབྱངས་གསུམ་གྱི་ཏེ་ད་སློབ་སྦྱོང་འབད་ནི་འདི་ཚུ་འཕྲོ་མཐུད་དེ་གི་སྦེ་ཏེ་ཨ་ནི་སྦེ་འབད་དགོ་པས། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་འཕགས་པའི་དགེ་འདུན་ལུ་ཏེ་ད་སྦྱིན་པའི་གི་བདག་པོ་འདི་ཚུ་གིས་ཚོགས་རྫོགས་པའི་གི་ཆེད་དུ་ཨིན་པས་ཟེར།